དྲོ་པ་བདེ་ལེགས་བཀྲ་ཤིས་བསོད་ནམས། ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ནཱ་གི་ལས་རིམ་གྱི་མིང་འདི་ག་ཅི་ཨིན་ན་སྨོ། མིང་གི་དབང་དུ་བཏང་པ་ཅིན་ཏེ་ག་ར་གིས་གཟིགས་ས་ཨིན་ལགས། དཔལ་ལྡན་འབྲུག་པ་ཟེར་ལགས། དཔལ་ལྡན་འབྲུག་པ་ཟེར་མ་པ་མིང་ཕོ་ཡི་ཕོ་སྦེ་ཡར་དར་ཤིང་དང་དེ་ལས་ཁ་དར་དང་དེ་ལས་ས་ཡི་ཊི་བི་ཡང་སྦོམ་ཅིག་ར་བཙུགས་གནང་ནུག། གནམ་མེད་ས་མེད་བཅའ་སྒྲིག་རྐྱབ་རྐྱབ་བཟུམ་ཅིག་ར་འདུག་ས། ནཱ་ལས་མར་གཟིགས་མི་ཚུ་གིས་གཟིགསཔ་ཅིན་ཏེ་ཨ་ནི་སྦེ་མཇལཝ་ཨིན་ལགས། ཨིན་རུང་ཡང་ཟླཝ་ཟླཝ་སྦེ་ང་བཅས་དཀའཝ་སྤྱད་ཅི་ལགས། དཀའཝ་སྤྱད་དགོ་དཀའཝ་སྤྱད་དགོ། ཏེ་དཀའཝ་མ་སྤྱད་པའི་གི་འབྲས་བུ་ག་དེ་སྦེ་ཐོན་ནི་སྦེ་ཏེ། ཟླཝ་ཟླཝ་མ་ཚད་ལོ་ལོ་སྦེ་དཀའཝ་སྤྱད་འོང་ཟེར་བའི་ངེའི་ཁ་ཐུག་ལས་རེ་བ་དང་སྨོན་ལམ་ཡོད། གནམ་མེད་ས་མེད་བཀའ་དྲིན་ཆེ་ལགས། མཁྱེན་མི་མཁྱེན་མི། ཏེ་དཔལ་ལྡན་འབྲུག་པ་ཟེརཝ་ད་ལུ་ང་བཅས་ཚུ་གིས་ག་ཅི་གསརཔ་ཅིག་འདི་མཐོང་ཚུགས་ག་སྨོ། དཔལ་ལྡན་འབྲུག་པ་ནང་ལུ་ཏེ་ལྕོགས་གྲུབ་མེན་མ་ཤེས་མེན་མ་ཤེས་ལགས། ཡོད་པ་ཅིན་ག་ར་སྟོན་སའི་ས་གོ་ཅིག་ཨིན་ལགས། པའོ་དེ་ཏེ་ལྕོགས་གྲུབ་ཡོད་མི་ཙང་ཙ་ར་ཡོད་དོ་མེན་སྨོ། ཏེ་ལྕོགས་གྲུབ་ག་ཅི་བཟུམ་ཅིག་ར་ཡོདཔ་ཨིན་ན་སྨོ། ལེའུ་འཁྲབ་མི་ཡོད། དགོད་བྲོ་འགྱོ་མི་ཡོད། ཞབས་ཁྲ་འཐེན། པ་པ་པ། ཏེ་མ་པ་ལས་རིམ་ནང་ལུ་ནཱ་འདི་ག་ཅི་ཨིན་ན་སྨོ། ང་ར་འདི་དྲང་དཔོན་གྱི་གྲལ་ལུ་ཨིན་ཅི་ལགས། ཨོ་ཁེ། ཏེ་ནཱ་དྲང་དཔོན་ཨིན་པ་ཅིན་ཡར་དྲང་དཔོན་གྱི་ས་གོ་ནང་མ་བཞུགས་པར་ག་ཅི་འབདཝ་མ་ཤེས་ཏེ་ཞིན་ན། ཡར་བྱོན། ད་ལྟོ་ར་ང་སྒྲ་དུང་འདི་ནཱ་ལུ་རྩིས་སྤྲོད་འོང་ལགས། ད་ང་འགྱོ་ནི་འབད་དོ་ལགས། ཡ་ཡ་ཡ་ཡ། ད་འབདན་ལས་རིམ་འགོ་བཙུགས་ནི་མས། ཏེ་ལས་རིམ་གྱི་འགོ་དང་པ་ར་མོ་གསལ་བཤད་པ་འདི་མས། ཏེ་མོ་གསལ་བཤད་པ་འདི་ག་ཨིན་ན་ལྟ་ཤིག་ར། अभी मजा आएगा ना भिड़ू। Oh my God! Wow! ད་འབདན་མོ་གསལ་བཤད་པ་ནཱ་བཞུགས་ཏེ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཟེར་ཞུ་དོ་ལགས། ཁྱོད་རའི་སྐོར་ལས་ཨ་ཙི་ཙི་གསུང་པ་ཅིན་སྨོ། འདི་སྟོན་ཆ་ར་ཏེ་གློག་བརྙན་གྱི་ཐང་ནང་ལུ་ཏེ་དགའ་བའི་གི་རྩེདམོ་རྩེ་སྡོད་སྡོདཔ་ཅིག་སྦེ་ཏེ་རང་གི་ངོ་མ་མཁྱེནམ་ཅིག་མི་འོང་ཟེར་མནོཝ་མས་ལགས། Who are you? ཏེ་ཁྱོད་མིང་འདི་ག་ཅི་སྨོ། ཏེ་ང་ར་གི་མིང་འདི་ཤེས་རབ་ལྷ་མོ། ཏེ་གཡུས་འདི་འབད་བ་ཅིན་བཀྲ་ཤིས་སྒང་བསམ་མཁར་ལས་ཨིན་ལགས། མ་པ་ཨིན་ས། ཕྲང་སྟེ་ར་ཞུ་གེ། ང་བཅས་འབྲུག་རྒྱལ་ཁབ་ནང་ལུ་བུམོ་འཇའ་རིསམོ་ཚུ་ག་ར་ཤ་ཤུབ་བཟང་མི། པ་དེ་ཚུན་ཚོད་ཤོབ་རྐྱབ་དེ་བ། ཏེ་ཤེས་རབ་ཁྱོད་ར་འགོ་དང་པ་གསལ་བཤད་པ་ཐོབ་སྦེ་ཚོར་སྣང་ག་བཟུམ་ཅིག་བྱུངམ་མས། ཡང་བཟོ་བའི་ན་འགྲོ་བའི་ན་མི་ཤེས་པས་ལགས། ག་ཅི་སྦེ་ཡང་བཟོ་བ་བཟོ་འབད་ནི་ཟེར། མ་པ་ཁྱོད་ད་རིས་གནམ་མེད་ས་མེད་ཤ་དཀརཔོ་མཐོངམ་མས་ཟེར། མེག་ཨཔ་ཅིག་འབད་འོང་གོ་ཤིག། ཏེ་ང་ར་ལས་ད་བཟོ་བཟོ་ནི་གི་ཨིན་པས་ལགས། ཏེ་ང་བཅས་མེག་ཨཔ་ལས་འགོ་བཙུགས་ཏེ་ཏེ་ང་འདི་དང་པ་སྦེ་ང་ག་ནི་ཡང་མི་ཤེས་ལགས་འདི་གི་སྐོར་ལས། ཤོབ་མ་རྐྱབ་ཟེར། འདི་ཕར་ར་བཞག་ལགས། ད་ང་མི་འདི་ཚུ་གི་གདོང་ཁར་ཨ་ནི་སྦེ་ཏེ་སློབ་གྲྭ་ནང་སྡོད་པའི་སྐབས་ལས་ར་ཏེ་དེ་སྦེ་བློ་སླབ་ནི་གི་འདི་གནམ་མེད་ས་མེད་གཡང་ཟ་སྡོད་མི་ཅིག་ཨིན་ལགས། ཨའོ་ཨིན་ན། དེ་འདི་ཁྱོད་natural beauty plus very simple girl ཨིན་མས། འདི་ཚུ་འདི་ཁྱོད་ཀྱི་སི་ཊེན་ཐི་ཨིན་པ། ཏེ་ཁྱོད་ལུ་ཝིཀ་ནེསི་འདི་ཡོད་པོ། ཏེ་རང་ལུ་ལྟ་བའི་གི་ཡོན་ཏན་ཉུང་ལགས། ཏེ་འབད་བའི་གི་ཉམས་མྱོང་ཉུང་། ཏེ་བསྟེན་དགོ་པའི་གི་རིག་རྩལ་ཉུང་། ཏེ་ད་འབདན་ང་བཅས་དུས་ཚོད་ཡོད་ནི་འདི་གིས་འགོ་དང་པམ་བཅའ་མར་གཏོགས་མི་འདི་ནཱ་ཕུལ་གེ། ཏེ་བཅའ་མར་གཏོགས་མི་འདི་བདེ་སྐྱིད་ལྷ་མོ་ཟེར་ཨིན་པས། བྱོན་པ་ལེགས་སོ་བདེ་སྐྱིད་ལྷ་མོ། གནམ་མེད་ས་མེད་བཀའ་དྲིན་ཆེ། ཏེ་བདེ་སྐྱིད་ཁྱོད་གནམ་མེད་ས་མེད་ནར་བ་ཟ་ཟ་བཟུམ་ཚོར་བས་ས། ནར་བ་ཟཝ་མས་ཡ་ཁྱོད། པ་ནཱ་འཁྲབ་སྟོན་གུ་ལྷོདཔ་ད་འདི་གི་ཊར་ར་སིབ་མས་ཟེར་ཞུ་ནི་ལགས། ནར་བ་ཟ་མི་དགོ་ཟེར། ནར་བ་ཟ་མི་དགོ། ང་བཅས་ཡོད་པ་ཏེ། ང་ཡོད་པ་ཏེ། ཏེ་ཁྱོད་ལུ་བོའི་ཕེརེནཌ་ཡོད་ག། ཁྱོད་ཀྱི་ཕེསི་བུཀ་སི་ཊེ་ཊསི་ག་ཅི་ཨིན་ན། ནངས་པ་ཁྱོད་ཀྱིས་ཁྱོད་ར་ཅིག་སྦེ་མཐོང་སུ་ཅིག་སྦེ་འབད་ད། དུས་ཚོད་ཅིག་འདུག་མེན་ན། ཨ་ནི་སྦེ་འདི་བློ་སླབ་པའི་ཏེ་ག་ཅི་སྒོམ་ཅིག་འབད་ན་ཏེ་ཟེར་ཡི། ད་ཤེས་ར་ཊའིམ། སྐར་མ་30་དེ་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ཨ་ཙི་འབྲེལ་བ་འཐབ་འཐབ་པ་ཁྱད་མིན་འདུག་ལགས། མ་པ་ཁྱོད་ལུ་ཨ་ནི་ཅིག་བློ་སླབ་དགོ་པས་ཟེར། མི་འདི་ཚུ་གིས་ནཱ་ལུ་ཊེ་ལེནཊ་བལྟ་འོང་མས། ཤེས་རྟོགས་བལྟ་འོང་མས་ཤེས་རྟོགས། ད་ཁྱོད་ར་ཤུ་ཡར་ཅིག་བལྟ་ནི་ན་མར་ཅིག་བལྟ་ནི་ཁྱོད་ར་ལགཔ་ཁར་ཨིན། ད་ག་ཅི་འབད་ན། ང་ད་ང་སེམས་ཤིག། གསུང་གྲོས་ཨ་ཙི་ཙི་དོ་རུང་གནང་ད་པ་ཁྱད་མིན་འདུག་ཟེར་མནོཝ་མས་ལགས། ད་ལྟོ་དགོད་བྲ་འགྱོ་མི་འདི་ཨ་ཙི་ཙི་བཞག་སྦེ་ཁྱོད་ར་གསུམ་གྱི་བར་ན་ལགས། མ་པ་ཁྱོད་ར་དྲག་ས། ཏེ་ང་གིས་འབད་བ་ཅིན་བདེ་སྐྱིད་ཀྱི་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་བྱུང་། ཤེས་རབ་ཁྱོད་ཁ་ཐུག་ལས་ག་བཟུམ་ཚོར་མས། ཏེ་ཚ་ཁ་ཚུད་པ་འདི་འཐུས་ཤོར་མང་ཟེར་མི་འདི་མོ་མ་བཏབ་ལས་དོན་མཐོང་ཚུགས་པས་ཟེར་ཞུ་དོ་ལགས། ཏེ་ཕར་ལས་ལྟདམོ་ལྟ་སྦེ་ཏེ་ནངས་པ་ཡོངས་ཀྱིས་ལྟདམོ་གཟིགས་འབདཝ་ད་སྨོ་ལགས། ང་བཅས་ར་ལྟ་འབདཝ་ད་ཏེ་འཇམ་འཇམ་ར་འདྲཝ་སྦེ་མཐོངམ་མས་པ་ལགས། ཏེ་ཁོང་ཚུ་འབདཝ་ད་ཏེ་པ་ཟེར་ཏེ་མི་ཚུ་གིས་སླབ་ནི་ཡང་འཇམ་མས་པ་ལགས་སྐྱོན་འདི་ཚུ། དེ་འབདཝ་ད་རང་འཁྲབ་སྟེགས་གུ་ལྷོདཔ་ད་ལུ་ཏེ་ག་དེམ་ཅིག་གིས་ཏེ་ཚ་གྱང་དང་དེ་ལས་ད་ལྟོ་ར་མི་བཟོད་ག་སྨོ་ཟེར་ཏེ་ཨ་ནི་གིས་ཏེ་ཚ་གྱང་གནམ་མེད་ས་མེད་སྦོམ་འདུག་ལགས། ཚ་གྱང་ལང་ང་བཅས་ཚ་གྱང་ལང་མས་ཟེར། མ་པ་ལས་ར་ཁ་བཏང་མི་མ་འབད་ཟེར་ཏེ་ཤེས་རབ་མོ་ར་ཨར་ཊིསཊ་ཅིག་ཨིན་མས་ཏེ། ཤེས་རབ་ཁྱོད་ཁ་ཐུག་ལས་ཨ་ཙི་ལེགས་ཤོམ་ཅིག་སླབ་དགོ་པས་པ། ཏེ་ངན་པའི་གི་རྐྱེན་པས་ཐུགས་བསམ་བཞེས་འོང་ཟེར་བའི་གི་དོགས་པ་འདི་ཏེ་ང་ར་གི་ཧོང་ཏེ་ལས་ཁབ་ཀྱི་ཚད་ཙམ་ཅིག་མེད་ཟེར་ཞུ་དོ་ལགས། ཨིན་ན་དེ་འདི་བཏུབ་ཟེར། ག་དེ་འབད་རུང་ཏེ་བདེ་སྐྱིད་ཀྱིས་ད་ལས་རིམ་ཕུལ་ནི་སྦེ་ཨིན་ཏེ། བདེ་སྐྱིད་ཁྱོད་ར་ལས་རིམ་མ་ཕུལ་ལས་ཧེ་མ་ག་ཅི་སླབ་ནི་ཡོད། ད་རང་གི་སྐྱེཝ་འདི་དོ་རུང་ཨིན་རུང་སྨོ་ཟེར་སྨོ་ལགས། ཏེ་ང་ར་གི་ཁ་ཐུག་ལས་འདི་ཏེ་བརྒྱ་ཆ་ལས་བརྒྱ་ཆ་ཏེ་རྩ་འགེངས་ཏེ་གིས་ག་དེ་འབད་ཚུགས་ཚུགས་ཅིག་ཏེ་ནཱ་ལུ་སྤྱན་འབུལ་ཕུལ་འོང་ཟེར་ཞུ་ནི། པ་སྤྲོ་བ་བྱིན་སྤྲོ་བ་བྱིན། ང་འདི་གནམ་མེད་ས་མེད་སྤྲོ་བ་བྱིན། ཏེ་ཤེས་རབ་ཁྱོད་ར་སྤྲོ་བ་བྱིན་གོ་ཤིག། པ་ཤ་དེང་འདི་སྦེ་ར་ཐེངས་ཕན་གནང་ཡི་ཟེར་ལགས་ཞུ་ནི་སྦེ་ཨིན་ལགས། ཏེ་བདེ་སྐྱིད་ཁྱོད་རའི་ཁ་ཐུག་ལས་གནམ་མེད་ས་མེད་མ་བཏུབ་བཏུབ་སྦེ་ཕུལ། ངེའི་ཁ་ཐུག་ལས་འབད་བ་ཅིན། ཏེ་ཡར་དྲང་དཔོན་གྱི་ཁ་ཐུག་ལས་སྐུ་ཅིག་བལྟ་གེ་ཏེ། དྲང་དཔོན་མགོནམ་གི་ཁ་ཐུག་ལས་བརྒྱད། དྲང་དཔོན་དུས་ཆེན་དཔལམོ་གི་ཁ་ཐུག་ལས་བརྒྱད་ལགས། དྲང་དཔོན་རྟ་མགྲིན་བསོད་ནམས་ཀྱི་ཁ་ཐུག་ལས་བརྒྱད། པའུ། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ལགས། བསྡོམས་ཀྱིས་70ལགས། ཏེ་རང་ལུ་ལྟ་བའི་གི་ཡོན་ཏན་ཉུང་ལགས། ད་ལས་རིམ་ཤུལ་མམ་འདི། འདི་ཚུ་མ་ཕུལ་ཅིག་གི་བར་ན་ལུ། ཨ་ནི་ཨཔ་གེམ་རྡོ་རྗེ་འདི་ར་ཨིན་ས། ལས་རིམ་གནམ་མེད་ས་མེད་སྤྲོ་བ་འགྱོ་སྡོད་པའི་བར་ན་བར་ན་ཁོ་ན་གཟིགས་སྦེ་བློ་ཐབ་ཐོབ་ཅིག་སླབ་ནི་ཨིན་ཟེར། ད་ག་ཅི་སྨོ། ང་བཅས་ཀྱིས་ཏེ་ད་ནཱ་ལས་མར་བམ་ཐུང་ཀུ་ཅིག་སྤྲོད་ནི་སྦེ་ཨིན་ལགས། མ་པ་ཨིན་པས། ད་ང་ཡང་ཨ་ཙི་ཙི་བྲེཀ་ཅིག་ཊེཀ་འབད་དགོ་པས་ཏེ། ཨ་ནི་བམ་འདི་མ་གཟིགས་པར་བཞུགས་མ་ད་སྨ་རེ་ལགས། བམ་ཐུང་ཀུ་ཅིག་ར་ཨིན། ཨ་ནི་གི་རྒྱབ་ལས་ང་བཅས་ནཱ་ལས་མར་གྱི་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ང་བཅས་གོ་རིམ་འཐབ་སྟེ་ཕུལ་འོང་ཟེར་ཞུ་ནི་ལགས། 2 seconds later. What are the most important things in our lives? Yes, air, water, fooding, shelter. 12 seconds later. And when we talk about connectivity, only one thing pops in my mind. Bhutan Telecom. Since 1963, ད་རིས་ནངས་པ་ང་བཅས་ར་རྒྱལ་ཁབ་ཀྱི་གནས་སྟངས་དང་འཁྲིལཝ་ད་ལུ་ཏེ་མི་སེར་ཡོངས་ལུ་གསོལ་འདེབས་ཅིག་ཕུལ་དགོ་པས་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་མི་སེར་ཆ་ཁྱབ་ཁྱིམ་ནང་ག A few minutes later. ང་ལུ་དགའ་བ་དགའ་བ་ཟེར་མི་འདི་ང་བཅས་ར་རྒྱལ་ཁབ་ནང་ཡོད་མི་གི་རང་བཞིན་གནས་སྟངས་འདི་གིས་སྦེ་བྱིནམ་མས་ས། འདི་རྐྱངམ་ཅིག་མེན། དེ་འབདཝ་ད་དོ་རུང་ཅིག་ཡོད། Bank of Bhutan གི་ཨེམ་བ། རྫོང་ཁག་20 ནང་ལུ་ཏི་རུ་ག་དེ་སྦེ་བཏང་དགོ་དེ་འབད་རུང་ཡང་སྟབས་བདེ་ཏོག་ཏོ། ཟ་ཁང་ནང་འགྱོ་རུང་ཉོ་ཚོང་རྐྱབ་རུང་དངུལ་གྱི་ཤོག་གུ་མི་དགོ་པར་ཏེ་ག་ནི་བ་སྟབས་བདེ། 5 minutes later. Let's talk something productive. Let's talk nursing. So why choose nursing as a career? Well, if you enjoy making a difference to people's lives in a very optimistic manner, Why not make a career out of it? Nursing as a profession can offer a meaningful career filled with many opportunities, challenges, and rewards. Leads to daily opportunities to make a real difference, helping people in need through care and prevention. 15 minutes later. ནཱ་བུ་ཁྱིམ་ནང་ལུ་ཐུག་ཨོམ་ནད་འདི་གིས་བཞུགས་དོ་འོང་ལགས། ད་ཨོམ་ནད་ར་མི་དགོ་པས་ལགས། རོགས་རླུང་རྟ་གི་ཁ་ཐུག་ལས་ཅ་ཆས་མ་འདྲཝ་མ་འདྲཝ་ལེ་ཤ་ཡོད་པའི་ནང་ལས་ཏེ་རྒྱང་མཐོང་འདི་ག་ཅི་བཟུམ་དགོ་རུང་འདུག་ལགས། ཚད་གཞི་འབད་བ་ཅིན་32 42 ཨ་ནཱ་དེ་ལས་ཨོ་ཁེ། 50 འབད་མི་ཏེ་65 འབད་མི་འདི་རྐྱངམ་ཅིག་མེན་མས་ལགས། ཏེ་རོགས་སེམ་སང་དང་ཝརལ་པུལ་གྱི་ཏེ་གོ་ལ་འཁྱུ་ནི་གི་ཁྲུས་ཀྱི་ཅ་ཆས་དེ་ལས་ཁྱེག་གི་སྒྲོམ་ཏེ་ཨ་ནི་ཚུ་ག་ར་ཁོང་གིས་གོང་འདི་ཚུལ་དང་ལྡན་ཏོག་ཏོ་སྦེ་ཁེ་ཏོག་ཏོ་སྦེ་ཕུལཝ་ཨིན་མས་ལགས། ཏེ་རོགས་ཁྱེད་ར་གིས་བརྒྱུད་འཕྲིན་ཅིག་བཏང་། Boom headshot! Boom headshot! Boom headshot! ཏེ་ཨ་ནི་བཟུམ་མའི་གི་ཞབས་ཏོག་འདི། Many, many minutes later. ངེའི་གདོང་གུ་དགའ་བཟུམ་མེན་མི་ནི་མེན་མས་ཏེ་སྨོ་ཤིག། ང་བཅས་ར་གི་རྒྱལ་ཁབ་ནང་ལུ་ད་རིས་ནད་གཞི་ཅིག་ཡོད། ཝའི་ག་ཅི་ན་ཏེ་ད་ད་རིས་དཔལ་ལྡན་འབྲུག་པའི་གི་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཐོན་དོ་བས་གོ་ར། ཅེ་ནལ་ཚུ་ཨ་ས་མེ་ན་ཟེར་ག་ར་རི་མོ་ཁ་ཚ་ཤི་ཅིག་འོང་ལགས། ཅེ་ནལ་འདི་ནེ་ཤ་ནལ་ཇོ་གྲ་ཕི་གི་ཅེ་ནལ་ནང་འཛུལ་ཚར་བས་ན་ཟེར། ཧ་གོ་ཡི་གོ་ཤིག། ད་ལྟོ་གི་ལྟ་མི་འདི་ནེ་ཤ་ནལ་ཇོ་གྲ་ཕི་མེན། ཨེ་ནི་མལ་པི་ལེ་ནེཊ་ཨིན། ཏེ་ད་ལྟོ་གི་ལས་རིམ་འདི་སྒེར་དགྲ་གི་ལས་རིམ་མེན་པར་ང་གི་ཡུ་ཊུབ་ཅེ་ནལ་ཨིན། མ་པ་མིས་ཊར་ཌིམ་པལ་ཟེར་འདི་ག་ར་གིས་ཤེས་དོ་འོང་། དེ་འབདཝ་ད་ཁོ་གི་སྐོར་ལས་བློ་ཅིག་ཡོད་ཟེར། ཁོ་འདི་མར་ཨིན་ཌི་ཡ་རྒྱལ་ཁབ་ཀྱི་ཊིཀ་ཊོཀ་ཇོ་ཀར་བཟུམ་སྦེ་ང་བཅས་བྷུ་ཊཱན་གྱི་ཡོངས་གྲགས་ཅན་གྱི་ཊིཀ་ཊོཀ་བྷུ་ཊ་ནིསི་ཇོ་ཀར་ཨིན། བདེན་འཛིན་མི་རེ་ཡ། ད་ཤི་ར། ཏེ་ཁྱོད་ག་དེ་སྦེ་སྨོ་ཟེར། མིས་ཊར་ཌིམ་པལ་ཁྱེད་ཀྱིས་ཏེ་ཌིམ་པལ་གྱི་སྐོར་ལས་ནཱ་བློ་སླབ་ཡི་ཏེ། མ་པ་ཁྱེད་ཀྱིས་ནི་ཌིམ་པལ་འདི་ངོ་མ་ར་ཨིན་ན་སྨོ། དོགས་པ་ཅིག་ཟཝ་མས་ས། ད་ང་ར་ཨ་ནི་ཟ་ཟཝ་ཨིན་པ་ཅིན་བློ་སླབ་ད། དེ་ལས་ང་བཅས་ར་བཞེས་སྒོ་ཟཝ་འགྱོ་ཨ་ནི་འབད་བ་ཅིན་ཡར་སོང་པ་ཨིན་པ་ཅིན་ལགས་ན་ལགས། ངེ་འདི་དཀའ་ངལ་ག་ནི་མེད་ལགས། བློ་སླབ་རུང་སླབ། ཞབས་ཁྲ་འཐེན་རུང་འཐེན། ཐ་ན་ཨ་ནི་སུང་ཨིན་པ་ཅིན་ལགས། དཀའ་ངལ་ག་ནི་མེད་ཟེར་ཞུ་ནི་ལགས། ཨིན་ན་ཨིན་ན། མ་པ་ཁྱེད་ཀྱིས་ནི་ཌིམ་པལ་བ་འདི་ཁྱེད་ཀྱིས་ནི་ཁ་འདི་ར་མ་འདྲཝ་ཅིག་ར་འདུག་ས། ཨ་ནི་ཁྱེད་ཁ་འདི་མེཌ་ཨིན་ཅའི་ན་ཨིན་ན། My mouth is made in Africa ལགས། ཏེ་ཁྱེད་ཁ་གི་ཁ་ཐུག་ལས་ད་སྒེར་དགྲ་ཅིག་ཞུ་དགོ་པས། སལ་མཱན་ཁཱན་དང་ང་གནམ་མེད་ས་མེད་ཆ་རོགས་འཆམ་ཏོག་ཏོ་ཨིན་ལགས། མ་པ་སྒེར་དགྲ་ཨིན་ན་ག་ཅི་ཨིན་ན་འདི་མ་ཤེས། སལ་མཱན་ཁཱན་གྱིས་འདི་རོགས་ཨེཀ་ཊར་སངས་རྒྱས་ཚུལ་ཁྲིམས་བཟུམ་སྦེ་རོགས་བོ་ཌི་ཡོད་མི་རྐྱངམ་ཅིག་རི་ཀྲུཊ་འབད་འབདཝ། ཏེ་མིས་ཊར་ཌིམ་པལ་ཁོ་ར་འདི་བོ་ཌི་འདི་མིན་འདུག་མེན་ན། ཨིན་དེ་འབད་ཞུ་རུང་རོགས་མིས་ཊར་ཌིམ་པལ་གྱིས་གནམ་མེད་ས་མེད་སྒེར་དགྲ་ཆུང་ཀུ་ཅིག་སྦེ་ཕུལ་ཏེ་དྲང་དཔོན་གྱི་ཁ་ཐུག་ལས་སྐུ་ཅིག་ཞུ་དགོ་པས་ལགས། ད་རེས་ཀྱི་བདུན་ཕྲག་ནང་ལུ་འདི་ང་བཅས་ཀྱི་ཚོགས་རྒྱན་དང་དྲང་དཔོན་གྱི་སྐུ་དང་ག་ནི་མེད་ལགས། ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་རྒྱལ་སྤྱིའི་བསྟན་པ་དར་བར་ཤོག། ཆོས་སངས་རྒྱས་བསྟན་པ་དར་བར་ཤོག། བང་སྒྲིག་གི་ཉི་མ་ཤར་བར་ཤོག། རྒྱུན་ཆད་དེ་བདེ་བ་དང་ལྡན་པར་ཤོག། མི་ནད་དང་ཕྱུགས་ནད་ལ་སོགས་པ་རྒྱུན་ཆད་དེ་བདེ་བ་དང་ལྡན་པར་ཤོག། དཔལ་འབྲུག་པ་ལུ་ཐུབ་རུང་འབྲུག་པའི་ཆོས་སྐྱོང་ལུ་མི་ཐུབ། བླ་མ་ལུ་ཐུབ་ཡི་དམ་དང་བཀའ་སྲུང་ཚུ་ལུ་མི་ཐུབ། ཀྱེ་ཀྱེ་སོ་སོ་རྒྱལ་ལོ་རྒྱལ་ལོ་ལྷ་རྒྱལ་ལོ། ཀྱེ་ཀྱེ་སོ་སོ་རྒྱལ་ལོ་རྒྱལ་ལོ་ལྷ་རྒྱལ་ལོ། བདག་ཅག་ལྷ་ངོ་རྒྱལ་གྱུར་ཅིག། ནག་ཆུ་དེ་རིང་འཆམ་ལ་སོང་། ཅིའི་ཕྱིར་ལ་འགྲོ་བར་འདོད། ཀྱེ་ཀྱེ་སོ་སོ། བཀྲ་ཤིས་བདེ་ལེགས། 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 སརྦ་མངྒ་ལམ། བཀྲ་ཤིས་བདེ་ལེགས།